ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ད་གུ་རུ་རིན་པོ་ཆེ་ཟེར་ཞུ་རུང་བཏུབ་པས་སྨོ་ལགས། ད་ངོ་བོ་འདི་གུ་རུ་རིན་པོ་ཆེ་ཨིན་ཟེར་ཅི་རུང་ར་ཏེ་རྣམ་པ་འདི་ཏེ་སྲིན་པོའི་རྒྱལ་པོ་རཀྴ་ཐོད་ཕྲེང་རྩལ་ཟེར་མི་འདི་གི་སྐུ་རུ་བཞེངས་ཏེ་གི་སྦེ་བཞུགས་མི་འདི་གིས་ད་ལྷ་ཕྲུག་ཐོས་པ་དགའ་ལུ་ཁྱོད་འཛམ་བུ་གླིང་ནང་ལུ་ཏེ་བྱོན་དགོ་པའི་གི་ལོ་རྒྱུས་འདི་ཚུ་གསུངས། ཏེ་དེ་ལས་ཏེ་དཔའ་བོ་རིག་འཛིན་གཞན་དང་གཞན་མི་འདི་ཚུ་ལུ་ཏེ་ཁོ་གི་གྲོགས་སྦེ་བྱོན་དགོ་པའི་གི་ཏེ་བསྐུལ་མ་འདི་ཚུ་ཞུ་སྦེ་འབདཝ་ད་ད་ལྷ་ཕྲུག་ཐོས་པ་དགའ་འདི་གིས་ད་དེ་གི་ལན་བཟུམ་ཅིག་སྦེ་ཏེ་གུ་རུ་རིན་པོ་ཆེ་ལུ་དེ་ལས་ཏེ་ཞུ་བ་ཅིག་ཕུལ་ཟེར་ཏེ་ཁ་ཙ་ཨ་ནཱ་བཞག་ཡི་སྨོ་ལགས། ད་ཁོ་གིས་ཏེ་ཞུ་བ་འདི་ག་དེ་སྦེ་ཕུལ་ནུག་ཟེར་བ་ཅིན་གླུ་ཨ་ལ་ལེན་པའི་མགོ་མ་ལ་ཐ་ལ་ཚིག་གི་གྲངས་མ་ཡོད་ཟེར། སྐྱེ་མེད་ཆོས་དབྱིངས་ཞིང་ཁམས་ནས། འགག་མེད་རྒྱལ་བ་རིགས་ལྔ་མཁྱེན། མ་རིག་དུག་ལྔ་རང་སར་ཞི། རང་རིག་ཡེ་ཤེས་མཇལ་བར་ཤོག། དྲིན་ཆེན་དྲིན་ལྡན་ཆོས་ཀྱི་རྗེ། དཔལ་ལྡན་སངས་རྒྱས་པདྨ་འབྱུང་། ཐུགས་རྗེ་ཅན་གྱིས་མ་དོར་ལ། བརྩེ་བ་ཆེན་པོས་སྙན་གསན་དང་ཟེར། ད་སྤྱིར་བཏང་གི་སངས་རྒྱས་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ། དེ་ལས་སངས་རྒྱས་རྒྱལ་བ་རིགས་ལྔ། དེ་གི་ནང་དོན་ཉིད་ལས་ལྷག་པར་དུ་ཏེ་ཁོ་ར་གི་རྩ་བའི་བླ་མ་བཟུམ་ཏེ་གུ་རུ་རིན་པོ་ཆེ་ཨིན་པས། ད་ཨ་ནི་ལུ་ད་ཁྱོད་ཐུགས་རྗེ་ཅན་གྱིས་དུས་ནམ་ར་ནམ་ར་འབད་རུང་ང་དོར་མ་ད་ཟེར། བརྩེ་བ་ཆེན་པོས་ཀྱིས་རྗེས་སུ་བཟུང་དགོ་ཟེར། ད་རེས་ནཱ་ལུ་ཐུགས་བརྩེ་བ་གིས་བསྐྱངས་ཏེ་གི་སྦེ་ཏེ་ང་གིས་ཞུ་མི་འདི་ལུ་སྙན་གསན་གནང་ཟེར། ད་ག་ཅི་ཞུ་ནི་སྨོ་ཟེར་བ་ཅིན་ད་ང་ཏེ་ཁམས་གསུམ་གྱི་སེམས་ཅན་གྱི་འགྲོ་དོན་ཟེར། དེ་གི་ནང་དོན་ཉིད་ལས་ཏེ་འཛམ་བུ་གླིང་། དེ་གི་ནང་དོན་ཉིད་ལས་དེ་ལས་ཨ་ནི་བདུད་འདི་ཚུ་བཏུལ་ནི་གི་དོན་དག་ལུ་ཏེ་འཛམ་བུ་གླིང་ནང་ལུ་སྐྱེ་བ་བཞེས། ཏེ་དེ་ཚུ་གི་འགྲོ་དོན་འདི་སྐྱོང་དགོ། ད་སངས་རྒྱས་གཞན་གྱིས་བཏུལ་མ་ཚུགསཔ་འདི་མིན་འདུག། ཨིན་ཟེར་ཅི་རུང་ར་ཏེ་དེ་ཚུ་གི་གདུལ་བྱ་དུས་ལ་མ་བབ་ནི་དེ་གིས་ཏེ་བཏུལ་ཡི་གི་ཏེ་གདུལ་བྱ་འདི་ཏེ་ང་ལུ་སྐབས་སུ་བབ་ཨིན་པས། ད་ཁོང་ཆ་ཁྱབ་སྦེ་གནམ་མེད་ས་མེད་གདུལ་བར་དཀའ་བ་མུ་གེ་ཅན་གནམ་མེད་ས་མེད་ས་ཁྲ་ཀོ་ཁྲ་ཙང་ཙང་ཨིན་པས། ཨིན་རུང་ར་ཏེ་སངས་རྒྱས་ཀྱི་མཛད་པ་འཕྲིན་ལས་འདི་ཏེ་ལུ་མ་འཇུག་ཟེརཝ་འདི་མེད། དུས་ལུ་རན་པ་ཅིན། ད་དེ་འབད་ནི་འདི་གིས་ཁམས་གསུམ་གྱི་འཁོར་བ་འདི་དོང་ནས་སྤྲུགས་ཟེར། ཁམས་གསུམ་གྱི་འཁོར་བ་ག་ར་སྟོངས་མ་ཐུབ་ཚུན་ཚོད་ཀྱི་ནང་འཁོད་ལུ་བྱང་ཆུབ་སེམས་དཔའི་གི་ཐུགས་རྗེ་གི་མཛད་པ་འདི་ཚུ་ཏེ་རྒྱུན་མི་འཆད་པ་འདི་ཏེ་ཏན་ཏན་ར་ཨིན་ཟེར། ཨིན་ཟེར་ཅི་རུང་ར་ཏེ་གདུལ་བྱ་དང་འཁྲིལ་དགོ་ནི་འདི་གིས་ཏེ་ཐབས་དང་རྟེན་འབྲེལ་ལུ་རག་ལས་ཟེར་ཨིན་པས་ལགས། ཏེ་གདུལ་བྱ་དང་འདུལ་བྱེད་ཟེར་མི་འདི་ཏེ་གཉིས་སྦེ་ཏེ་ཨིན་ཅི་མིན་ཅི་འོང་དགོ་ཟེར་ཨིན་པས་ལགས། ད་དེ་འབད་ནི་འདི་གིས་གཅིག་གིས་གཅིག་ལུ་ཏེ་བརྟེན་ཏེ་བྱུང་དགོ་ནི་འདི་གིས་ཏེ་དཔེ་འབད་བ་ཅིན་ཏེ་མདའ་དང་གཞུ་འདི་བཟུམ་ཅིག་ཨིན་ཟེར་ཨིན་པས་ལགས། ཏེ་མདའ་འདི་ལུ་ནུས་པ་ག་དེམ་ཅིག་ཡོད། ནུས་པ་ག་དེམ་ཅིག་ཡོད་ཟེར་ཅི་རུང་ར་གཞུ་འདི་ལུ་མ་བརྟེནམ་བཟུམ་ཅིག་འབད་བ་ཅིན་ཏེ་མདའ་འདི་གིས་ཕར་འགྱོ་ཡང་མི་བཏུབ། དེ་ལས་ག་རྐྱབ་ས་ལུ་ཕར་ལུ་ཟུག་ཡང་མི་བཏུབ། ཕོག་ཡང་མི་བཏུབ་ཟེར་མས། དེ་འབད་ནི་འདི་གིས་ཏེ་མདའ་དང་གཞུ་འདི་གཅིག་གིས་གཅིག་ལུ་བརྟེན་དགོ་ཟེར། ཨ་ནི་བཟུམ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལུ་དེ་ལས་ཏེ་བརྩེ་བའི་སྙིང་རྗེ་དེ་ལས་ཏེ་སྐྱོབ་པའི་གི་ནུས་མཐུ་མཛད་པ་འཕྲིན་ལས་བསམ་གྱིས་མི་ཁྱབ་པ་སྦེ་ག་དེ་སྦེ་ཡོད་ཟེར་ཅི་རུང་ར་ཏེ་ཨ་ནི་གདུལ་བྱ་འདི་ལུ་བརྟེན་ཏེ་གིས་མ་རྫོགས་པ་ཅིན་ད་དེ་ལས་ཏེ་ལཱ་ཁག་ཨིན་ཟེར། ད་དེ་བཟུམ་སྦེ་ཏེ་དོ་རུང་དཔེ་ཅིག་བཞག་མས་ལགས། ད་རྒྱ་མཚོ་ནང་གི་རླབས་འདི་ཏེ་ནམ་མཁའ་ལུ་ཐོན་མ་འགྱོཝ་བཟུམ་ཅིག་འབད་བ་ཅིན་ཏེ་ནམ་མཁའ་ལུ་སྤྲིན་འདི་ས་སྨུག་འདི་སྤུངས་མི་བཏུབ་ཟེར། ཏེ་ནམ་མཁའ་ལུ་སྤྲིན་དང་ས་སྨུག་འདི་མ་སྤུངས་བཟུམ་ཅིག་འབད་བ་ཅིན་ཏེ་ནམ་མཁའ་ལས་མར་ཆརཔ་འདི་འབབ་མི་བཏུབ་ཟེར། ད་ནམ་མཁའ་ལས་མར་ཆརཔ་འདི་མ་འབབ་བཟུམ་ཅིག་འབད་བ་ཅིན་དེ་ལས་ཏེ་ས་ཁ་ལས་དེ་ལས་ཏེ་ས་གཞི་འདི་ཚུ་རློན་གཤེར་གྱིས་རློན་གཤེར་ལས་བརྟེན་ཞིནམ་ལས་དེ་ལས་ཏེ་ལོ་ཐོག་འདི་ཚུ་དེ་ལས་སྨིན་མི་བཏུབ་ཟེར་སླབ་མས། དཔེ་ཨ་ནི་བཟུམ་ཅིག་ར་ཨིན་ཟེར་མས། དེ་ལས་དཔེ་ཨ་ནི་བཟུམ་སྦེ་ད་ང་སངས་རྒྱས་དང་བྱང་ཆུབ་སེམས་དཔའ་གི་སྤྲུལ་པ་ཨིན་ཟེར་སླབ་ཟེར་ཅི་རུང་ར་ཏེ་མ་དག་འཁོར་བ་ནང་ལུ་སེམས་ཅན་གྱི་འགྲོ་དོན་མཛད་པར་བྱོན་པའི་སྒང་ལས་དེ་གི་ཐབས་དང་རྟེན་འབྲེལ་ག་ར་གཅིག་ཁར་འཛོམས་དགོ་ཟེར། ད་ཨ་ནི་གི་དོན་དག་ལུ་ད་ང་དེ་ལས་ཏེ་འཛམ་བུ་གླིང་ནང་ལུ་དག་པའི་ཞིང་ཁམས་ནང་ལས་ཏེ་འཛམ་བུ་གླིང་ནང་ལུ་དེ་ལས་ཏེ་མིའི་སྐྱེ་བ་ལེན་ཏེ་གི་སྦེ་ཏེ་འོངམ་ཨིན་མས། ད་ཨ་ནི་མིའི་སྐྱེ་བ་ལེན་ཏེ་གི་སྦེ་སྐྱེ་བ་བཞེས་འོངམ་ད་ལུ་ད་དེ་ནང་ལུ་ཤ་ཁྲག་གིས་གྲུབ་པའི་གི་ཏེ་ལུས་འདི་བླང་ར་བླང་དགོ་པས་ཟེར། ཏེ་ཤ་ཁྲག་གིས་གྲུབ་པའི་ལུས་འདི་དེ་ལས་ཏེ་བླང་པའི་སྒང་ལས་ད་དེ་ནང་ལུ་ཏེ་སྐྱེ་ཡི་གི་དེ་ལས་ཏེ་ཕ་དང་དེ་ལས་ཏེ་དྲིན་ཅན་གྱི་མ་ཟེར་ཏེ་ང་བཅས་ར་འབད་བ་ཅིན་ཕ་དམ་པ་ཟེར་མ་དྲིན་ཅན་ཟེར་ཨ་ནི་སྦེ་སླབ་ནི་ཡོད་ལགས། ང་བཅས་དཔེ་ཆ་ནང་ལས་ཕ་དམ་པ་དང་མ་དྲིན་ཅན་ཟེར། ད་ཨ་ནི་གཉིསཔོ་འདི་ཏེ་ཨིན་ཅི་མིན་ཅི་དགོ་ར་དགོ་ཟེར། ཨ་ནི་གཉིསཔོ་འདི་ད་སྐབས་སུ་བབ་པ་རང་རང་སོ་སོ་གི་ སེམས་ཅན་གྱི་འགྲོ་དོན་མཛདཔ་ད་ལུ་བྱང་ཆུབ་སེམས་དཔའ་དང་སངས་རྒྱས་འདི་ཚུ་གིས་འཕྲལ་འཕྲལ་སྐབས་ཅིག་འབུཔ་དང་གྱོག་མོ་འདི་ཚུ་གི་སྐྱེ་བ་ཡང་ལེན། འཕྲལ་འཕྲལ་སྐབས་དེ་ལས་ཏེ་བླམ་དང་དཔོན་འདི་ཚུ་གི་སྐྱེ་བ་ཡང་ལེན། འཕྲལ་འཕྲལ་སྐབས་བློན་པོ་དང་རྒྱལཔོ་འདི་ཚུ་གི་སྐྱེ་བ་ཡང་ལེན། འཕྲལ་འཕྲལ་སྐབས་དུད་འགྲོ་སེམས་ཅན་སྐྱེ་བ་འདྲ་མ་འདྲ་སྦེ་རང་རང་སོ་སོ་གི་སྐབས་ཐོབ་དང་བསྟུན་ཞིནམ་ལས་དེ་ལས་ཏེ་སྐྱེ་བ་ལེན་འོང་མི་ཨིན་ཟེར་མས། ད་ལྟོ་ངེ་གི་སྐབས་སུ་བབ་པ་འདི་གདུལ་བྱ་བཏུལ་ནི་འདི་ག་ར་ཆོས་བཤད་དེ་གིས་སྦེ་ཨ་ནི་འབད་ནི་ཨིན་མེན་མས་ཟེར་སླབ་མས་ལགས། གདུལ་བྱ་འདི་ཚུ་མུ་གེ་ཅན་བདུད་འདྲེ་མ་རུངས་པ་ཙང་ཙང་འབད་ནི་འདི་གིས་ཁོང་ཆ་ཁྱབ་འདི་ཞི་བ་གི་ཐོག་ལས་སྦེ་ཆོས་བཤད་དེ་གིས་སྦེ་ཉན་མི་གི་གདུལ་བྱ་ཅིག་རྩ་ལས་མེན་པས། དེ་འབད་ནི་འདི་གིས་ཁོང་ལུ་ད་ཁོང་དང་བསྟུན་ཏེ་གིས་ད་དེ་ལས་ཏེ་དྲག་པོའི་གི་ཕྲིན་ལས་ཀྱི་ཐོག་ལས་ར་འབད་དགོཔ་ཨིན་པས། ད་ཨ་ནི་གི་སྐབས་ལུ་ད་ངེ་གི་སྐྱེ་སའི་གི་ས་གོ་དེ་བཟུམ་སྦེ་སྐྱེས་པའི་གི་དེ་ལས་ཏེ་ཕ་དམ་པ་དང་མ་དྲིན་ཅན་ཨ་ནི་ཆ་ཁྱབ་སྦེ་ཨིན་ཅི་མིན་ཅི་ར་ཏེ་ལེགས་ཤོམ་ཅིག་གདམ་ཁ་རྐྱབ་དགོ་ཟེར། མ་པ་ང་ག་ཅི་ལོ་སྐྱེས་བུ་ཏེ་འགྲོ་དོན་དེ་ལས་མཛད་ནི་གི་དོན་དག་ལུ་དེ་ལས་ཏེ་ཤ་དང་རུ་ཏོ་ལུ་ཞེན་ཆགས་སྐྱེས་ཏེ་གིས་སྦེ་རུས་དང་རིགས་ལུ་ཞེན་ཆགས་སྐྱེས་ཏེ་གིས་སྦེ་ཏེ་རྩ་དང་སྤུ་ལས་ར་ཏེ་མེན་ཟེར། ད་ཨིན་ཟེར་ཅི་རུང་ར་སྐབས་སུ་བབ་པའི་གི་རང་རང་སོ་སོ་གི་ཏེ་འགྲོ་དོན་ཕྲིན་ལས་ཨ་ནི་དང་འཁྲིལ་ཏེ་ར་ཏེ་འབད་དགོ་ནི་འདི་གིས་ད་ངེ་གི་རིགས་དང་རིགས་ལུ་ཏེ་གདམ་ཁ་གནང་དགོ་ཟེར། ཕ་དང་མ་ལུ་ཏེ་གདམ་ཁ་གནང་དགོ་ཟེར། དེ་བཟུམ་སྦེ་ང་བྱང་ཆུབ་སེམས་དཔའ་རིག་པ་འཛིན་པ་སྒྱུ་མའི་གི་སྙིང་པོ་མེད་པའི་གི་རྒྱུ་ནོར་ལོངས་སྤྱོད་ལུ་སེམས་ཆགས་པའི་གི་ལོ་རྒྱུས་མེད་ཟེར། དེ་འབདཝ་ད་ལུ་གདུལ་བྱ་བཏུལ་ནི་གི་དོན་དག་ལུ་དེ་ནང་ལུ་དེ་ལས་ཏེ་འཕྲལ་འཕྲལ་སྐབས་རྒྱུ་ནོར་ལོངས་སྤྱོད་ཅན་སྦེ་ཏེ་སྐྱེ་དགོཔ་ཨ་ནི་སྦེ་ཡོད་ཟེར། ད་དེ་འབད་ནི་འདི་གིས་ད་ངེ་གི་ད་ཨ་ནི་གི་སྐྱེ་བའི་ས་གོ་ནང་གི་ཏེ་རྒྱུ་ནོར་ལོངས་སྤྱོད་འདི་ཚུ་ཡོདཔ་ཅིག་སྦེ་ར་བཀའ་དྲིན་བསྐྱང་དགོ་ཟེར། ད་ག་དེ་སྦེ་ཨིན་རུང་ར་ད་དང་པ་ར་ཏེ་ནཱ་ལས་མར་ལུ་རིགས་དང་ཨ་ནི་ཚུ་ག་ར་གདམ་ཁ་རྐྱབ་གནངམ་མས་ལགས། དེ་གི་ནང་དོན་ཉིད་ལས་ད་ངེ་གི་མ་ཡུམ་འདི་ད་ངེ་གི་མ་ཡུམ་འདི་དེ་གི་འོག་གི་ཀླུ་གི་རིགས་ཅིག་ཀླུ་གི་བུམོ་ཅིག་གི་སྐྱེ་བ་ཅིག། ད་ཨ་ནི་སྦེ་ག་དེ་སྦེ་ཨིན་རུང་ཀླུ་ལུ་བརྒྱུད་པའི་གི་དེ་ལས་ཏེ་བུམོ་ཅིག་དེ་ལས་ཏེ་དགོ་ཟེར། ཏེ་ག་ཅི་སྦེ་ཟེར་བ་ཅིན་ད་ངེ་གི་དེ་ལས་ཏེ་སྐྱེ་སའི་གི་ས་གོ་འདི་ནང་ལུ་རྒྱུ་ནོར་ལོངས་སྤྱོད་ལུ་ཏེ་ཟད་པ་མེད་པར་སྦེ་ད་ང་བཅས་ར་ད་རེས་ནངས་པ་ཤེས་པས་སྨོ་ལགས། དམག་རྐྱབ་ད་ལུ་ཏེ་དམག་འདི་རྐྱབ་པའི་སྒང་ལས་དེ་ལས་མི་འདི་ཚུ་དེ་ལུ་སེམས་ཡེངས་ཏེ་དེ་ནང་ལུ་ཏེ་གདོང་ལེན་འབད་དགོ་པའི་སྒང་ལས་དེ་ལས་ཏེ་ས་གཞི་སོ་ནམ་གྱི་ལཱ་ལོ་ཚོང་ལོ་ག་ཅི་ལོ་ཟེར་རྒྱུ་ནོར་ལོངས་སྤྱོད་སྒྲུབ་ནི་གི་དུས་ཚོད་མིན་འདུག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་དམག་འདི་རྐྱབ་པའི་སྒང་ལས་ཏེ་ག་དེ་འབད་རུང་ཁོ་བདུད་འདི་ཚུ་བཏུལ་མ་རུངས་པ་འདི་ཚུ་བཏུལ་དགོ་པའི་སྒང་ལས་དམག་རྐྱབ་ཕར་འབད་ཚུར་འབད་དགོཔ་ཨིན་མས། ཏེ་དེ་གི་གདོང་ཁ་ཁར་ལྷོད་པའི་སྒང་ལས་ཏེ་རྒྱུ་ནོར་ལོངས་སྤྱོད་འདི་ཚུ་ལུ་ཟད་དེ་གི་སྦེ་དཀའ་ངལ་ཨིན་པས། ད་ཨ་ནི་འབད་ནི་འདི་གིས་ད་ག་དེ་སྦེ་འབད་ཟེར་གུ་དེ་སྦེ་ཡོད་རུང་ཟེར་ཅི་ལོ་ལོ་རྒྱུ་ནོར་ལོངས་སྤྱོད་ལུ་ཟད་པ་མེད་པར་སྦེ་འགྱོ་ནི་གི་དོན་དག་ལུ་ངེ་གི་མ་ཡུམ་འདི་ཏེ་ཀླུ་ལས་ཆད་མི་ཅིག་ད་ཨ་ནི་སྦེ་དགོ་ཟེར། དེ་ལས་དེ་བཟུམ་སྦེ་ད་འཇིག་རྟེན་མཐུན་འཇུག་སྦེ་ཏེ་འབད་ནི་འདི་གིས་སྤྱིར་བཏང་གི་ཏེ་ང་བུད་མེད་ལུ་སེམས་ཆགས་ཨམ་སྲུ་ལུ་ཞེན་ཆགས་སྐྱེས་ཏེ་གི་སྦེ་དེ་ལས་ཏེ་འདོད་ཆགས་ཀྱི་སེམས་ཀྱི་ཐོག་ལས་སྦེ་དེ་སྦེ་འབད་ལོ་རྒྱུས་མེད་ཟེར། ད་ཨིན་ཟེར་ཅི་རུང་ར་ཕྲིན་ལས་སྒྲུབ་པའི་གི་གྲོགས་སྦེ་ད་འདི་ལུ་ཤེས་རབ་ཀྱི་རང་བཞིན་ཏེ་མཁའ་འགྲོ་མ་གི་མཚན་རྟགས་དང་ལྡན་པ་ཏེ་སྤྲུལ་པའི་མཁའ་འགྲོ་མ་ཅིག་ཏེ་ངེ་གི་དེ་ལས་ཏེ་མནའམ་བཟུམ་སྦེ་ད་ངེ་གི་གསང་ཡུམ་སྦེ་ད་ཨ་ནི་དགོ་ཟེར། ཏེ་ནཱ་གིས་ར་གདམ་ཁ་རྐྱབ་སྟེ་གི་སྦེ་གནང་དགོ་ཟེར། ད་དེ་ལས་ཐབས་དང་ཤེས་རབ་འབད་ནི་འདི་གིས་རྒྱལ་ཁབ་སྐྱོང་ད་ཨ་ནི་སྦེ་གི་སྐབས་ལུ་ངེ་རྒྱལ་ཁབ་སྐྱོང་ནི་གི་ཕྲིན་ལས་སྒྲུབ་པའི་གི་གྲོགས་བཟང་སྦེ་ད་ཨ་ནི་ཏེ་ཤེས་རབ་ཀྱི་རང་བཞིན་དེ་ལས་ཏེ་མཁའ་འགྲོ་མ་ཅིག་ཨིན་ཅི་མིན་ཅི་དགོ་ཟེར། ད་དེ་ང་སྤྱིར་བཏང་གི་འཇིག་རྟེན་ནང་ལུ་ཆགས་སྡང་ཉེ་རིང་ཆེ་བའི་གི་ལོ་རྒྱུས་མེད་ཟེར། ད་དེ་ལས་ངེ་གི་སྡོད་སའི་གི་ས་གཞི་ད་དེ་ཚུ་ཉམས་དགའ་ཏོག་ཏོ་སྐྱིད་ཏོང་ཏོ་ད་ཨ་ནི་བཟུམ་ཏེ་དགོ་ཟེར། དེ་བཟུམ་སྦེ་ཏེ་འབངས་མི་སེར་བཟུམ་ཅིག་འབད་ཟེར་ཅི་རུང་ར་བློ་སེམས་ཆོས་དང་མཐུན་པའི་གི་དེ་ལས་ཏེ་གོངམ་ལུ་ཐ་དང་དམ་ཚིག་ཡོད་པའི་གི་དེ་ལས་ཏེ་འབངས་མི་སེར་དགོ་ཟེར། ཏེ་དེ་མེན་པ་ཅིན་དེ་ལས་ཏེ་གོངམ་ལུ་གུས་ཞབས་མེད་ཐ་དང་དམ་ཚིག་མེད་པ་ཅིན་ཏེ་ཡར་ལས་མར་བཀའ་གནང་མི་འདི་དེ་ལས་ཏེ་གུས་ཞབས་དང་ཐ་དང་དམ་ཚིག་གི་ཐོག་ལུ་ཕྱག་ཞུ་མ་བཏུབ་པའི་སྒང་ལས་ཏེ་ལཱ་འདི་ག་ཅི་སྨོ་ཟེར་བ་ཅིན་བདུད་དང་དམག་འཐབ་ནི་བདུད་བཏུལ་ནི་ཨིན་མས་ས། རང་གི་ས་གོ་ནང་ར་རང་གི་བཀོད་རྒྱ་འདི་རང་གི་ས་གོ་ནང་ར་རང་གི་བཀའ་རྒྱ་འདི་དང་དུ་བླངས། དེ་ལས་ཏེ་སྤྱི་གཙུག་ཏུ་བཀལ་ཏེ་གི་སྦེ་དེ་ལས་འབད་མ་བཏུབ་པ་ཅིན་ཏེ་ལཱ་ཁག་ཨིན། དེ་འབད་ནི་འདི་གིས་ད་ང་སྐྱེ་སའི་གི་ས་གོ་ནང་གི་འབངས་མི་སེར་འདི་ཚུ་ཐ་དང་དམ་ཚིག་ཅན་གོངམ་ལུ་གུས་ཞབས་ཡོད་མི་ད་ཨ་ནེམ་ཅིག་གི་ས་གོ་ནང་ལུ་དགོ་ཟེར། ད་དེ་བཟུམ་སྦེ་ ད་ནཱ་ལས་མར་ལུ་ཏེ་དགྲ་ལྷ་གི་གོ་མཚོན་སྣ་དགུ་ག་ཅི་ཨིན་རུང་ཨ་ནི་འདི་ཚུ་ཏེ་ག་ར་ཆ་ཚང་སྦེ་དགོ་པའི་ལོ་རྒྱུས་ཨིན་མས། ཏེ་གེ་སར་གྱིས་ཧོར་དང་གཅིག་ཁར་ལུ་དམག་རྐྱབ་ད་ལུ་བཞེས་ནི་འདུག་པ་སྨོ་ལགས། དགྲ་ལྷ་གི་གོ་མཚོན་18་ཟེར་ཐོན་ནི་འདུག། ཏེ་སྐབས་སྣ་དགུ་ཟེར་ཐོན་མས། ད་ཨ་ནི་འདི་ཚུ་ད་དེ་ལས་འདི་དགོ་ཟེར་ཨིན་པས་ལགས། ད་དེ་བཟུམ་སྦེ་ད་ད་རེས་ནངས་པ་བཟུམ་ཅིག་འབད་བ་ཅིན་སྣུམ་འཁོར་དང་གནམ་གྲུ་མས། དང་ཕུ་འབད་བ་ཅིན་རྟ་ཨིན་པས། དམག་རྐྱབ་ད་ལུ་ཁག་ཆེ་ཤོས་ཅིག། ད་ཨ་ནི་འདི་དེ་ལས་འདི་ཨིན་ཅི་མིན་ཅི་ར་ད་ཨ་ནི་རྟ་འདི་ཚུ་གཞན་ལས་ཁྱད་དུ་འཕགས་པའི་གི་ཏེ་རྟ་འདི་ཚུ་དགོ་ཟེར། ད་ཨ་ནི་འདི་ཚུ་སྲིན་པོའི་རྒྱལ་པོ་རཀྴ་པདྨ་ཐོད་ཕྲེང་རྩལ་ཁྱོད་ར་གིས་ཐུགས་རྗེས་བཟུང་སྟེ་རྗེས་སུ་གནང་སྟེ་གི་སྦེ་ཏེ་མ་འབདཝ་བཟུམ་ཅིག་མ་མཛདཔ་བཟུམ་ཅིག་འབད་བ་ཅིན་ང་དེ་ལས་སྐྱེས་བུ་ངེ་གི་ཏེ་ཁས་ལེན་འདི་ཏེ་འབད་ཚུགས་པ་གནམ་མེད་ས་མེད་ལཱ་ཁག་ཨིན་པས་ཟེར། ད་ཕ་རོལ་མི་གི་འདི་དང་བསྟུན་བཏུབ་པའི་གི་ཏེ་ཚུར་ལས་འདི་དང་བསྟུན་བཏུབ་ཅིག་མེདཔ་བཟུམ་ཅིག་འབད་བ་ཅིན་ཏེ་ལྟ་མ་ང་གིས་ནཱ་ལས་ཁས་ལེན་འབད་བཞག་སྦེ་ད་དེ་ལས་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་ཐུགས་དཀྲུགས། དེ་ལས་ཏེ་དམ་ཚིག་ལས་ཉམས། དེ་ལས་ཏེ་བསྟན་པ་དང་སེམས་ཅན་ལུ་ཕན་མ་ཐོགས། དོ་རུང་ཧེང་སྐལ་ར་དེ་ལས་ཏེ་དམ་ཉམས་ལེ་ཤ་ཁ་བཏགས་ཡང་ང་ལས་དེ་ལས་ཏེ་འཛམ་བུ་གླིང་ནང་ལུ་བདུད་ཧེང་སྐལ་ར་ཐེབས་ཐོན་ཏེ་གི་སྦེ་ཏེ་འཛམ་བུ་གླིང་གི་སེམས་ཅན་འདི་ཚུ་དགའཝ་སྐྱིདཔ་མེདཔ་ཅིག་ཏེ་གཏན་ཏེ་ད་ཨ་ནི་སྦེ་དེ་ལས་ཏེ་བཟོ་ནི་ཨིན་པས་ཟེར། ད་ཨ་ནི་སྦེ་འབད་ཞིནམ་ལས་མཐའ་མ་ཏེ་འགྲོ་དོན་འཕྲིན་ལས་ཟེར་མི་འདི་མཐར་ཕྱིན་མ་ཚུགས་པར་ཏེ་འགྱོ་ནི་ཨིན་པས། དེ་འབད་ནི་འདི་གིས་ད་ང་གིས་ཞུ་མི་འདི་ལུ་དེ་ལས་ཏེ་སྙན་གསན་ཐུགས་ཀྱིས་དགོངས་ཏེ་གི་སྦེ་དེ་ལས་ཏེ་རྗེས་སུ་བཟུང་དགོ་ཟེར། ད་ང་གིས་ཞུ་མི་གི་གླུ་འདི་ལུ་འཁྲུལ་པ་ཡར་སོང་པ་ཅིན་མཐོལ་ལོ་བཤགས། ང་གི་ལུ་ངག་འཁྱལ་དོན་དག་མེད་པའི་གི་གཏམ་ཡར་སོང་པ་ཅིན་ཏེ་བཟོད་པ་བཞེས་གནང་ཟེར། ད་ཨ་ནི་སྦེ་ཞུཝ་ད་ལུ་ད་ར་ཆེན་ཐོད་ཕྲེང་རྩལ་འདི་ཐེངས་མ་གཅིག་ཏེ་ང་བཅས་འབད་བ་ཅིན་ཐུགས་བཞེད་གནང་གནང་ཐུགས་བཞེད་གནང་སྦེ་བཞུགས་སྦེ་དེ་ལས་ཏེ་སྙོམས་པར་བཞག་སྟེ་བཞུགས་སྦེ་འབད་ཞིནམ་ཏེ་ཡུདཔ་ཅིག་ཁ་ལས་ད་ཡ་ཟེར་གསུངས་ཡི་ཟེར་མས། བཀའ་གནང་ཡི་ཟེར་མས། ང་བཅས་འབད་བ་ཅིན་ཏེ་ཁོ་གིས་ཞུ་མི་འདི་ལུ་ནཱ་དེ་སྦེ་ཐུགས་བཞེད་གནང་སྦེ་འབད་ཞིནམ་ཡ་ཏེ་ཁྱོད་སྤྲུལ་པའི་གི་སྐྱེས་བུ་ཅིག་གིས་སྤྲུལ་པ་ཅིག་གིས་འཛམ་བུ་གླིང་ནང་བྱོན་ཏེ་གི་སྦེ་འགྲོ་དོན་སྐྱོང་དོ་ལུ་ཏེ་སེམས་ཅན་གྱི་དོན་དག་ལུ་རང་འདི་བཟུམ་སྦེ་འགྲོ་དོན་མཛད་པའི་གི་སྐབས་ལུ་ཏེ་ཁྱོད་ར་གིས་ཞུ་དོ་བཟུམ་སྦེ་ར་ཨིན་ཟེར། ཁྱོད་ར་གི་འགྲོ་དོན་འདི་འབད་མེད་ལྷུན་གྱིས་གྲུབ་སྟེ་གི་སྦེ་དེ་ལས་བསམ་དོན་ཆོས་བཞིན་དུ་འགྲུབ་དགོཔ་བཟུམ་ཅིག་འབད་བ་ཅིན་དེ་གི་རྟགས་དང་རྟེན་འབྲེལ་འདི་ཚུ་ཨིན་ཅི་མིན་ཅི་འཛོམས་དགོ་མི་འདི་ཁྱོད་ར་གིས་ཞུ་དོ་བཟུམ་སྦེ་ཏེ་ཐག་ཆོད་པའི་ཆོས་ར་ཨིན་ཟེར། ད་བྱང་ཆུབ་སེམས་དཔའི་གི་སྤྲུལ་པ་ཐོས་པ་ལྷ་ཕྲུག་ཐོས་པ་དགའ་ཁྱོད་ད་སྐྱེ་སའི་གི་ས་གོ་ད་གདམ་ཁ་རྐྱབ་སྟེ་གི་སྦེ་གནང་ནི་ཨིན་ཟེར། ད་ཨ་ནཱ་མར་ལུ་ད་བོད་ཀྱི་རྒྱལ་རབས་བཟུམ་སྦེ་བོད་ཀྱི་ལོ་རྒྱུས་འདུག་ལགས། དེ་ཚུ་ང་བཅས་ཀྱིས་དེ་ནང་ལུ་སླབ་དགོཔ་མིན་འདུག། ད་ཨ་ནཱ་མར་ད་སྒོམ་འགྱོ་ནི་ཨིན་ལགས། ང་བཅས་ད་འབྲུག་པའི་མི་གི་འབྲུག་པའི་གི་རྒྱལ་ཁབ་ཀྱི་སྐོར་ལས་ཤར་བཀྲ་ཤིས་སྒང་ལས་ནུབ་བརྡ་གླིང་ཁ་ཚུན་ཚོད་ཨིན་ན་ལགས། དེ་བཟུམ་སྦེ་དེ་ལས་ཏེ་བྱང་སྟག་འཚེར་ཁ་ལས་ལྷོ་དཔག་བསམ་ཁ་ཚུན་ཚོད་ང་བཅས་འབྲུག་པའི་མི་གི་འབྲུག་པའི་གི་རྒྱལ་རབས་ཆོས་འབྱུང་འདི་ཚུ་ས་ཡི་ཆགས་སྟངས་ས་ཡི་གནས་ཚུལ་འདི་ཚུ་ཤེས་པ་ཅིན་ལེགས་ཤོམ་ཨིན། ད་ང་བཅས་འབྲུག་པའི་མི་གིས་ཏེ་དེ་ཚུན་ཚོད་བོད་ཀྱི་སྐོར་ལས་རྒྱལ་རབས་ཀྱི་སྐོར་ལས་ང་བཅས་མ་ཤེས་རུང་སྐྱོན་མིན་འདུག། བོད་ཀྱི་རྒྱལ་རབས་བོད་ཀྱི་ས་ཡི་ཆགས་སྟངས་ང་བཅས་ལུ་སྐྱོན་ག་ནི་ཡང་མེད། ད་ཨ་ནཱ་མར་ལུ་དེ་ལས་ཏེ་འདི་ཚུ་ས་གི་སྐོར་ལས་ལེ་ཤ་འདི་ཚུ་འདི་ཚུ་ནཱ་ལས་མར་སྒོམ་འགྱོ་ནི་ཨིན་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་གི་ས་གོ་ནང་ལས་ད་ད་ལྟོ་གི་སྨར་ཁམས་གླིང་ཟེར་མི་འདི་ད་ཨ་ནི་འདི་དེ་ལས་ཏེ་གདམ་ཁ་རྐྱབ་གནང་འདུག། ད་ཨ་ནི་གདམ་ཁ་རྐྱབ་ད་ལུ་ད་དེ་ནང་ལུ་སྨར་ཁམས་གླིང་འདི་མས། སྨར་ཁམས་གླིང་འདི་ཏེ་ད་ལྟོ་སྨར་ཁམས་གླིང་ཟེར་མ་ཆགས་པས་པ། ད་ལྟོ་སྡེ་ཚན་སྡེ་ཚན་སྦེ་ཁ་ཙ་ཡར་ལས་ཞུ་དོ་བཟུམ་སྦེ་ས་གོ་འདི་སོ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 ་སྦེ་ཏེ་ཨ་ནི་སྦེ་རྒྱལཔོ་རེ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 ་སྦེ་སྡོད་ནུག་སྨོ་ལགས། ཨིན་ཟེར་ཅི་རུང་ར་ད་ཨ་ནི་འདི་ཚུ་ཏེ་མ་འོངས་པ་ན་ག་ར་སྤྱི་ལུ་ཁྱབ་པའི་རྒྱལཔོ་འདི་དེ་ལས་ཏེ་ཁོ་སྦེ་ཏེ་སྐྱེ་ནི་ཨིན་པས། ཏེ་འཁྲུངས་ནི་ཨིན་པས། ད་ཨ་ནི་གི་དོན་དག་ལུ་ཏེ་གཟིགསཔ་ད་ལུ་ཏེ་ས་གོ་ཨ་ནི་ནང་ལུ་དེ་ལས་གདམ་ཁ་རྐྱབ། མ་འོངས་པ་ནང་ལུ་ཏེ་ཨ་ནི་ནང་ལུ་དེ་ལས་ཏེ་འཁྲུངས་པ་ཅིན་ཏེ་དེ་ཚུ་དབང་དུ་བསྡུ་ཞིནམ་ལས་ལེགས་ཤོམ་འགྱོ་ནི་ཨིན་མས་ཟེར་མི་གི་གཟིགས་ཞིནམ་ལས་ད་ལུང་བསྟན་ལས་ཁོང་ལུ་གནང་ཡི་པ་ཏེ་སྨོ་ལགས། ལུང་བསྟན་འདི་ཏེ་ཁོང་ལུ་མར་ས་ཁ་ལུ་བཞུགས་མི་གི་འཛམ་བུ་གླིང་ནང་བཞུགས་མི་གི་སྤྱི་དཔོན་དང་དེ་ཚུ་ལུ་ཁོང་ཡང་མར་ལུ་ཨ་ནི་སྦེ་ཏེ་ལུང་བསྟན་དང་འཁྲིལ་ཏེ་གི་སྦེ་ཕྱག་ལཱ་གནང་དོ་སྨོ་ལགས། འཁྲུངས་ནི་ད་ལྟ་བའི་ཞིང་ཁམས་ནང་ལུ་ད་ལྟོ་རྔ་ཡབ་དཔལ་རི་པདྨ་འོད་ཀྱི་ཞིང་ཁམས་ནང་ཨིན་པས། ད་ཨ་ནི་ནང་ལུ་ད་ནཱ་ལས་ད་ལྷ་ཕྲུག་ཐོས་པ་དགའ་ཁྱོད་ས་གོ་ཨ་ནི་ནང་ལུ་ད་ཁྱོད་བྱོན་ནི་ཨིན་ཟེར། ད་ས་གོ་འདི་བཟུམ་ཅིག་འབད་བ་ཅིན་ད་ཡར་ལས་མར་ལེ་ཤ་སླབ་སོངམ་ད་ལུ་ད་མཇུག་མཇུག་ལུ་མར་ལུ་ད་ས་གོ་ཨ་ནི་ནང་ལུ་ད་ཁྱོད་ཀྱིས་སྐྱེ་ནི་ཨིན་ཟེར། ཁྱོད་སྐུ་འཁྲུངས་ནི་ཨིན་ཟེར། ད་དེ་ནང་ལུ་སྐྱེས་སོངམ་ད་ལུ་ད་དེ་ནང་ལུ་ལྷོདཔ་ད་ལུ་ཁྱོད་བྱང་ཆུབ་སེམས་དཔའི་གི་མཛད་པ་ ཐུགས་ཞི་ངང་ལས་སྦེ་བསྐྱངས་ཏེ་གི་སྦེ་མཛད་པ་འདི་བསྐྱང་ནི་གི་དུས་ཚོད་མེན་པས་ཟེར། གཟུགས་ཅན་གྱི་དགྲ་འདུག། དེ་ལས་གཟུགས་མེད་ཀྱི་བགེགས་དང་འབྱུང་པོ་བདུད་ལེ་ཤ་འདུག། ཨ་ནི་འདི་ཚུ་ལུ་བཏུལ་དགོ་ནི་འདི་གིས་ད་ཁྱོད་སྐྱེ་སའི་གི་ས་གོ་འདི་ད་ཨ་ནི་གླིང་གི་ས་གོ་འདི་ནང་ལུ་ཨ་ནི་གི་མི་འདི་ཚུ་གནམ་མེད་ས་མེད་སྙིང་སྟོབས་ཆེ་དྲགས་ཕོ་དཔའ་བོ་རིགས་ཀྱི་མཐོ་དྲགས་གནམ་མེད་ས་མེད་ཙང་ཙང་འདུག་ཟེར། ཨ་ནི་འབདཝ་ད་ལུ་དྲག་པོའི་གི་ཕྲིན་ལས་མཛད་པའི་གི་སྐབས་ལུ་དཔེར་ན་ཞབས་དྲུང་རིན་པོ་ཆེ་འདི་འཕགས་པ་སྤྱན་རས་གཟིགས་ཨིན་ཟེར་ཅི་རུང་ར་ཁོ་གི་གདུལ་བྱ་འདི་འབྲུག་རྒྱལ་ཁབ་ནང་ལུ་དེ་ལས་ཏེ་ཆོས་སྲིད་ཟུང་འབྲེལ་གྱི་ཆོས་སྲིད་གཉིས་ལྡན་གྱི་དཔལ་ལྡན་འབྲུག་པའི་གཞུང་འདི་བཙུགས་དགོ་ནི་འདི་གིས་ད་དེ་གི་སྐབས་ལུ་གནམ་མེད་ས་མེད་མི་རིགས་ཀྱི་ལུང་ཕྱོགས་རེ་ནང་རྒྱལཔོ་རེ་གིས་བཟུང་གཅིག་གིས་གཅིག་ཚར་བཅད་གཅིག་གིས་གཅིག་ལུ་དམག་རྐྱབ་སྡོད་ནི་འདི་གིས་ཞི་གི་བཏུལ་ད་ཉན་མ་བཏུབ་ནི་འདི་གིས་འཕགས་པ་སྤྱན་རས་གཟིགས་དེ་ལས་ཏེ་ཁྲོ་བོའི་སྐུ་རུ་བཞེངས་ཨིན་ཟེར་ཞུ་རུང་བཏུབ་པས་ལགས། ཡང་ཅིན་ཡེ་ཤེས་མགོན་པོ་དཔལ་ཡེ་ཤེས་མགོན་པོ་གི་སྐུ་རུ་བཞེངས་ཏེ་གི་སྦེ་འབད་ང་ལས་དེ་ལས་དེ་ནང་ལུ་ཏེ་དོ་རུང་ཁོ་གི་ཕྲིན་ལས་སྒྲུབ་པའི་གི་གྲོགས་སྦེ་ཏེ་ག་བྱོན་ནུག་ཟེར་བ་ཅིན་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་ཟེར་མི་དཔའ་བོ་འབྲུག་པའི་གི་དཔའ་བོ་གནམ་མེད་ས་མེད་སྙིང་སྟོབས་ཅན། ད་ཨ་ནི་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་འདི་གིས་ཁོ་གི་སྐུ་ཚེ་འདི་ནང་ལུ་དགའ་འཛོམས་ཚར་གཅིག་མ་བཏོན་ཟེར་ཨིན་པས་ལགས། དེ་ལས་ཏེ་ཁོ་གིས་ཉན་རུང་མ་ཉན་རུང་ཞབས་དྲུང་རིན་པོ་ཆེ་གི་བཀའ་འདི་མ་གཏོགས་ཅིག་གཞན་ག་དང་ག་གིས་སླབ་རུང་ར་ཁོ་གིས་ཉན་མི་གི་སྲོལ་མེད་ཟེར་ཨིན་པས་ལགས། ག་ཅི་སྦེ་ཟེར་བ་ཅིན་ཏེ་ཕར་ལས་སྤྲོ་ཚུར་ལས་སྤྲོ་སྦེ་གི་འདུག། དེ་གི་སྐབས་ལུ་གཞུང་གསརཔ་བཙུགས་པའི་སྒང་སྦེ་སྨོ་ལགས། ད་ཨ་ནི་བཟུམ་སྦེ་ཕོ་དཔའ་བོ་དེ་ལས་ཏེ་ཤར་ཕྱོགས་ཀྱི་ཁ་ཐུག་ལུ་ཆོས་ཀྱི་མི་འགྱུར་བསྟན་པ་གི་དེ་ནང་དེ་ལས་བླམ་རྣམ་སྲས་ཟེར་དབུ་མཛད་དམ་ཆོས་ཟེར་ཨ་ནི་ཚུ་ག་ར་ཕར་དེ་ལས་ཏེ་འབྲུག་ཤར་ཕྱོགས་ཀྱི་ཁ་ཐུག་གི་མི་ཨིན་ལགས། བླམ་རྣམ་སྲས་ལོ་དེ་ལས་ཏེ་དབུ་མཛད་དམ་ཆོས་ལོ་ཟེར་མི་ཚུ་ག་ར་ཏེ་འབྲུག་ཤར་ཕྱོགས་ཀྱི་ཁ་ཐུག་ལས་ཀྱི་དཔའ་བོ་ཨིན་ལགས། དཔལ་ལྡན་འབྲུག་པའི་གཞུང་བཙུགས་པའི་གི་སྐབས་ཀྱི་ད་ཨ་ནི་བཟུམ་སྦེ་ལེ་ཤ་འདུག་པ་སྨོ་ལགས། དེ་ལས་ཏེ་ད་ནུབ་ཕྱོགས་ཁ་ཐུག་མར་ལྷོ་ཕྱོགས་ཁ་ཐུག་ལས་མར་བཟུམ་ཅིག་འབད་བ་ཅིན་ཏེ་ལྷོ་ཕྱོགས་ཁ་ཐུག་ལས་མར་གྱི་དགྲ་འདི་ཚུ་ཟིལ་གྱིས་གནོན་མི་གི་ཏེ་མགྲོན་གཉེར་རྣམ་རྒྱལ་ཟེར་མགྲོན་གཉེར་འབྲུག་རྣམ་རྒྱལ་ཟེར་འབྲུག་པའི་གི་དཔའ་བོ་ད་ཨ་ནི་འདི་ཚུ་གིས་ཏེ་འབདཝ་ད་ལུ་མི་ཡང་ཏེ་དྲག་པོའི་གི་མཛད་པ་འབད་ང་ལས་མི་དོན་ཧིང་མེད་མི་ཨ་ཙི་ཙི་འབད་བ་ཅིན་འདྲོག་སྡོད་མི་འབད་བ་ཅིན་དྲག་པོའི་གི་མཛད་པ་མཐར་མི་ཕྱིན་མས་པ་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་རང་རང་སོ་སོ་གི་ཞི་མཛད་པ་གི་སྐབས་ལུ་ཞི་གི་མི། དབང་གི་མཛད་པ་སྐབས་ལུ་དབང་གི་མི། རྒྱས་པའི་མཛད་པ་རྒྱས་པའི་མི། དྲག་པོའི་མཛད་པ་སྐབས་ཀྱི་དྲག་པོའི་གི་མི། ད་ཨ་ནི་སྦེ་འོང་དགོ་ནི་འདི་གིས་ཏེ་ས་ཆ་འདི་གདམ་ཁ་རྐྱབ་པའི་གི་སྐབས་སུ་ལུ་ད་ཨ་ནི་ནང་གི་མི་འདི་ཚུ་གླིང་གི་ད་སྟོད་གླིང་སྲིད་པ་ཆེར་རྒྱས་ཟེར་བར་གླིང་དབང་པོ་ཚོ་དྲུག་ཟེར་སྨད་གླིང་དམུ་ཆུང་སྡེ་བཞི་ཟེར་ད་ཨ་ནི་འདི་ཡོད་སའི་གི་ས་གོ་ནང་གི་མི་འདི་ཚུ་གནམ་མེད་ས་མེད་ད་ཧོར་དང་རྐྱབ་ད་ལུ་ད་ཁོང་གི་སྙིང་སྟོབས་འདི་ག་དེམ་ཅིག་ཡོདཔ་ཨིན་ན་ཁོང་གི་ལུ་ནུས་ཤུགས་ག་དེམ་ཅིག་ཡོདཔ་ཨིན་ན་འདི་དེ་ལས་ཏེ་ཧོར་དང་དམག་རྐྱབ་པའི་གི་སྐབས་ལུ་ཤེས་པས་པ་སྨོ་ཤིག་ལགས། ད་ཨ་ནི་ཡོད་སའི་གི་ས་གོ་ནང་ལུ་ཏེ་ལྷ་ཕྲུག་ཐོས་པ་དགའ་འདི་དེ་ལས་ཏེ་སྐྱེ་བ་འདི་ཨ་ནཱ་བཞེས་ནི་སྦེ་དེ་ལས་ཏེ་གདམ་ཁ་རྐྱབ་གནང་ཡི་ཟེར་ཨིན་པས་ལགས། སྨད་གླིང་དམུ་ཆུང་སྡེ་བཞི་ཟེར་རྨ་ཡ་ནོར་གྱི་ར་བ་ཟེར་གླིང་མཐོང་བ་ཀུན་གྲོལ་མདོ་ཁམས་ས་ཡི་ཐིག་ལེ་སྐྱེ་སྲིད་ཉི་མ་རང་ཤར་ཨ་ནི་གི་ནང་ན་ལུ་དེ་ལས་ཏེ་བར་གླིང་དང་སྨུག་པོ་ཟེར་མི་འདི་གི་ཏེ་ས་མཚམས་ནང་ལུ་ད་ཨ་ནི་གི་ནང་ན་ལས་དེ་ལས་ཏེ་སྟོད་གླིང་ལས་མར་གྱི་སྦུག་ལུ་ད་ཨ་ནི་རྒྱལ་ཡུལ་ལུ་དེ་ལས་ཏེ་དགེ་བ་བཅུ་ཚང་བའི་ས་ཆ་ཟེར་བ་ཅིན་ཏེ་གཡུས་ཆོས་ལྡན་གྱི་ས་གོ། དེ་ལས་དབང་ཐང་རླུང་རྟ་དར་བའི་གི་སྡེ་ཚན་ཨ་ནི་གི་འཛོམས་མི་ནང་ལུ་ད་ས་གོ་ཨ་ནི་ནང་ལུ་ད་ཡབ་ག་ཟེར་མི་འདི་ལས་འཁྲུངས་ནི་ཨིན་ན་ཡུམ་ག་ཟེར་མི་འདི་ལས་འཁྲུངས་ནི་ཨིན་ན་ཟེརཝ་ད་ལུ་ད་ཨ་ནཱ་ལས་འབདཝ་ད་ལུ་བོད་ཀྱི་རིགས་རྒྱུད་དེ་ལེ་ཤ་འདུག་ལགས། བོད་ཀྱི་རིགས་རྒྱུད་ཀྱི་ལོ་རྒྱུས་ཅིག་འདུག། ད་ཨ་ནཱ་ལས་སྦེ་རིམ་པ་བཞིན་དུ་མར་འགྱོཝ་ད་ལུ་ད་དེ་ཚུ་ཡང་ང་བཅས་ཤེས་དགོཔ་མེད་ལགས། བོད་ཀྱི་རིགས་རྒྱུད་སྐོར་ལས་ང་བཅས་འབྲུག་པའི་མི་གིས་ཧ་མ་གོ་རུང་སྐྱོན་ག་ནི་ཡང་མེད་ལགས། ང་བཅས་རང་གི་འབྲུག་པའི་མི་གི་རིགས་རྒྱུད་འདི་ཚུ་ཤེས་ད་པ་ཅིན་བཏུབ་ཟེར་ཞུ་ནི། ད་ཨ་ནི་ནང་ལས་ད་ག་ཅི་ལོ་གེ་སར་རྒྱལཔོ་སྐུ་འཁྲུངས་ས་གི་ཏེ་ཕ་ཡི་གི་རུས་འདི་ད་དེ་ལས་ཏེ་བོད་ཀྱི་རིགས་དྲུག་ཡོད་པའི་གྲས་ཁ་ལས་དེ་ལས་སྨུག་པོ་གདོང་གི་རིགས་རྒྱུད་ཟེར། ད་ཨ་ནི་ནང་ལས་དེ་ལས་ཏེ་ནང་ལས་གི་མཆེད་པའི་གི་གླིང་སྟོད་སྨད་བར་གསུམ་ཟེར་ཡོད་པའི་གི་ནང་ན་ལས་ད་རིམ་པ་བཞིན་དུ་སྨུག་པོ་གདོང་གི་རྒྱུད་པ་ནང་ལས་མར་འབད་འོངམ་ད་ལུ་ཡབ་སྨུག་པ་རྫ་རྒྱལ་རྡོ་རྗེ་ཟེར་མི་འདི་གི་ཨ་ནི་གི་སྲས་འདི་གི་ཏེ་གསུམ་ཡོད་ཟེར་སླབ་མས། ཨ་ནི་ལུ་སྲསམོ་གསུམ་ཡོད་པའི་ཟེར་ཨིན་པས་ལགས། རྡོ་རྗེ་འཕན་ཕྱུག་ཟེར་མི་འདི་གི་སྲསམོ་གསུམ་ཡོད་པའི་གི་གྲས་ཁ་ལས་སྲསམོ་ཆུང་ཤོས་ཆུང་ཤོས་འདི་དེ་ལས་ཏེ་ལྕང་མོ་ཨ་ནི་གི་ལྕང་མོ་ཟེར་མི་ཅིག་ཡོད་ཟེར། ལྕང་མོ་བཟའ་ཟེར་བུམོ་ཅིག། ཨ་ནི་གི་སྲས་ཨ་ནི་ལས་ག་འཁྲུངས་ཡི་ཟེར་བ་ཅིན་ད་དེ་ལས་ཏེ་ཨ་ཁུ་སྦོམ་ཤོས་སྦོམ་ཤོས་སྤྱི་དཔོན་ཨིན་ཟེར་མི་སྤྱི་དཔོན་རྒྱལ་པོ་འོང་ས་ཁྲ་རྒན་འདི་ འོག་ལས་དེ་གི་འོག་ལས་འདི་བར་ན་ཁོམ་འདི་ཨ་ཁུ་ཁྲོ་ཐུང་འདི་ཨིན་ཟེར་མས། ཁྲོ་ཐུང་རྒྱལ་པོ་འདི་ཨིན་ཟེར་མས། ཨ་ནི་ཆུང་ཤོས་ཆུང་ཤོས་འདི་ཡབ་སེང་བློན་འདི་ཨིན་ཟེར་མས། གེ་སར་རྒྱལ་པོའི་གི་ཡབ་འདི་མས། ད་ཨིན་ས་ཅི་རུང་ར་ད་འདི་གི་སྐབས་ལས་ཏེ་ཁྲོ་ཐུང་ཡང་ཧེ་མ་ལས་གཉེན་རྐྱབ་སོང་ལོ། ཨ་ཁུ་སྤྱི་དཔོན་ཡང་ཧེ་མ་ལས་གཉེན་རྐྱབ་སོང་ལོ། ད་དེ་ལས་ཡབ་སེང་བློན་ཡང་ཧེ་མ་ལས་གཉེན་རྐྱབ་སོང་ཡི་ཟེར་སླབ་མས། སེང་བློན་ལུ་དེ་ལས་ཏེ་ཡབ་སེང་བློན་འདི་ལུ་ཡབ་འདི་ཁོ་ར་ཅིག་ཁོ་ལུ་དེ་ལས་ཏེ་ཨམ་སྲུ་གསུམ་འདུག་པ་ཏེ། ཡར་ཧོར་དང་རྐྱབ་སྟེ་ཐོན་ཡི་སྨོ་ལགས། ཏེ་འདི་རྒྱ་ཚ་ཞལ་དཀར་གྱི་དང་གེ་སར་རྒྱལཔོ་རོང་ཚ་དམར་ལེབ་འདི་ཁོང་གསུམ་སྐུ་མཆེད་ཨིན་པས། དེ་འབདཝ་ད་ལུ་ཁོང་གསུམ་ཆ་ར་ཡུམ་མི་འདྲ། ཡབ་འདི་ཁོ་ཨིན་མས་སེང་བློན་འདི། རྒྱ་ཚ་ཞལ་དཀར་གྱི་ཡུམ་འདི་སོ་སོ་ཨིན་པས། གེ་སར་རྒྱལ་པོའི་ཡུམ་འདི་སོ་སོ་ཨིན་པས། དེ་ལས་རོང་ཚ་དམར་ལེབ་ཀྱི་ཡུམ་འདི་སོ་སོ་ཨིན་པས། ད་དེ་ག་ལས་ད་ལས་འདི་གེ་སར་ཨ་ནི་ག་ཅི་ལོ། ད་ལྟོ་ནཱ་ལས་མར་ད་རྒྱ་ཚ་ཞལ་དཀར་གྱི་ལོ་རྒྱུས་གནམ་མེད་ས་མེད་མི་ཐོན་མས། ག་ཅི་སྨོ་ཟེར་ལུང་བསྟན་ནང་ལུ་ད་རྒྱ་ཚ་ཞལ་དཀར་དེ་ལས་གེ་སར་རྒྱལཔོ་འདན་མ་བྱང་ཁྲ་ཨ་ནི་འདི་ཚུ་གི་ལུང་བསྟན་འདི་གནང་བཞག་པས། ད་ཁོང་ག་དེ་སྦེ་སྐུ་འཁྲུངས་ཡི་ག་ལོ་ག་དེ་སྦེ་སྐུ་འཁྲུངས་ག་ལོ་ཟེར་མི་ཚུ་ད་ད་ལྟོ་ནཱ་མི་ཤེས་པས། ག་ཅི་སྨོ་ཟེར་བ་ཅིན་ད་གཙོ་བོ་གེ་སར་རྒྱལ་པོའི་གི་ལོ་རྒྱུས་འབད་ནི་འདི་གིས། ད་ཨ་ནི་འབདཝ་ད་ལུ་ད་དེ་གི་སྐབས་ལུ་ད་ཡབ་སེང་བློན་འདི་ཁོང་སྤུན་ཆ་གསུམ་གྱི་གྲལ་ཁ་ལས་སྤྱི་དཔོན་འདི་ཏེ་ལོག་ཅི་ར་སླབ་མི་དགོ་ཟེར་མས། སྤྱི་དཔོན་འདི་མ་པ་ལས་ར་ཁོ་གནམ་མེད་ས་མེད་མི་འགྲན་ཟླ་མེདཔ་ཅིག་ཨིན་པས། དེ་འབདཝ་ད་ལུ་ཁོ་དམག་རྐྱབ་ནི་དང་དེ་ཚུ་ནང་ལས་ད་ཨ་ནི་བཟུམ་འབད་མི་གི་མི་གནམ་མེད་ས་མེད་སྟོབས་ཤུགས་ཅན་ནུས་པ་ཅན་ཅིག་ཨིན་པས། ད་ཁྲོ་ཐུང་འདི་གི་ལོ་རྒྱུས་ག་དེམ་ཅིག་ནང་ཅིག་ཧོར་དང་སྟབས་དང་ཤེས་པས་ནཱ་ལས་མར་ཐོན། ད་ཁོང་གསུམ་གྱི་གྲལ་ཁ་ལས་མི་གནམ་མེད་ས་མེད་ཉམ་ཆུང་རང་བཞིན་བཟང་དྲགས་མི་སྦོམ་མི་གི་མི་ཨིན་ཟེར་མས། ཁོང་ཆ་ཁྱབ་རྒྱལ་རྒྱུད་ཨིན་ཟེར་སླབ་མས། མི་ཕྱུགཔོ་གི་རིགས་ཨིན་ཟེར་སླབ་མས། ཕ་གཞིས་བུ་གཞིས་ཕྱུགཔོ་ཨིན་ཟེར་སླབ་མས། ཁོང་རའི་གི་སྐབས་ལས་གནམ་མེད་ས་མེད་སྟོབས་ཤུགས་ནུས་པ་དང་ཕྱུགཔོ་སྦེ་མི་ཨིན་ཟེར་མས། དེ་འབདཝ་ད་ལུ་ཨ་ནི་ཕྱུགཔོའི་མི་ཨིན་ཟེར་ཅི་རུང་ར་ཕྱུགཔོའི་གི་ང་རྒྱལ་མེད་ཟེར་སླབ་མས། ཡབ་སེང་བློན་འདི་ལུ། སྐྱེས་པ་ཕོ་ཨིན་ཟེར་ཅི་རུང་ར་སྐྱེས་པ་ཕོ་ཡི་གི་དཔའ་གཏམ་ཡང་ཤེས་ནི་མེད་ཟེར་ཨིན་པས། ད་ཨ་ནི་སྦེ་ཁོ་ར་མི་གནམ་མེད་ས་མེད་མི་རང་བཞིན་བཟང་དྲགས། དེ་ལས་ཏེ་མི་གནམ་མེད་ས་མེད་ཐུགས་དག་པའི་འཇམ་ཅིག་བྱང་ཆུབ་སེམས་དཔའི་གི་ཐུགས་ཡོད་མི་གི་མི་ཅིག་ཨིན་ཟེར་མས་ཡབ་སེང་བློན་འདི། ད་ཨ་ནི་ཁོ་ལུ་ཧེ་མ་ལས་ར་དེ་ལས་ཏེ་ཁོང་གསུམ་ཡོད་པའི་གི་གྲལ་ཁ་ལས་ད་ཨ་ནི་ཡབ་འདི་སེང་བློན་འདི་གདམ་ཁ་རྐྱབ་ནི་ཨིན་པས། ད་ཨ་ནི་ཡབ་སེང་བློན་འདི་གདམ་ཁ་རྐྱབ་ད་ལུ་ཡབ་སེང་བློན་འདི་གིས་ཧེ་མ་ལས་ར་ཁོ་གི་ཁོ་ལུ་བཙུནམོ་ཅིག་འདུག། རྒྱ་ནག་ལས་ཀྱི་བུམོ་ཅིག། ཏེ་རྒྱ་ཚ་ཟེར་མི་ཨ་ནི་འདི་རྒྱ་ཚ་ཞལ་དཀར་གྱི་ཡུམ་འདི་སྨོ། ཏེ་ཧེ་མ་ལས་ཡར་ཐོན་ཏེ་སྨོ་ལགས། ཨ་ནི་མས། དེ་ཁ་ལས་ཁོ་ཨ་ནི་དང་གཅིག་ཁར་ལུ་གཉེན་རྐྱབ་སྟེ་གི་སྦེ་ཏེ་ཡོད་ཟེར་ཨིན་མས་ལགས། ཨིན་ཟེར་ཅི་རུང་ར་གེ་སར་འཁྲུངས་པའི་གི་ཏེ་ཡབ་འདི་ད་ཨ་ནི་དེ་ལས་ཏེ་ཁོ་སྦེ་དེ་ལས་ཏེ་གདམ་ཁ་རྐྱབ་ཅི་ཨིན་ཟེར་ཨིན་པས་ལགས། ཡབ་འདི་ཨ་ནི་ལས་ཏེ་འཁྲུངས་ནི་སྦེ། ད་དེ་ལས་ཏེ་ཡུམ་འདི་ད་ག་ལས་འཁྲུངས་ནི་སྨོ་ཟེརཝ་ད་ལུ་ཡུམ་འདི་ཏེ་ཀླུ་ལས་སྦེ་ཅིག་དེ་ལས་ཏེ་འཁྲུངས་ནི་སྦེ་འབདཝ་ད་ཏེ་གུ་རུ་རིན་པོ་ཆེ་གིས་ཐུགས་རྗེ་གནང་སྦེ་གསུངས་མི་གི་ལོ་རྒྱུས་མས་སྨོ་ལགས། ཏེ་ཡུམ་འདི་དེ་ལས་ཏེ་ག་ཏེ་ལས་སྦེ་ཟེར་ནི་སྦེ་ཟེརཝ་ད་ལུ་ད་ཨ་ནི་ཡུམ་འདི་འོ་ཀླུ་ལས་མཆེད་པའི་གི་ཡུམ་ཅིག་ཏེ་དགོཔ་ད་ལུ་ད་ཁོང་ལུ་སྤྱི་དཔོན་གྱི་དེ་ལས་ཡུམ་ཀླུ་ལས་མཆེད་མཆེདཔ་མེན་མས། ཁྲོ་ཐུང་གི་ཨམ་སྲུ་འདི་དང་ཏེ་ཁོང་གི་དེ་ཀླུ་ལས་མཆེད་མཆེདཔ་མེན་མས། ཡབ་སེང་བློན་ལུ་ཧེ་མ་ལས་བུམོ་ཅིག་འདུག་སྨོ། མནའམ་འདུག། རྒྱ་ཚ་ཞལ་དཀར་ཡུམ་འདི། ཏེ་རིགས་ཀྱི་མ་འོ་ཀླུ་ལས་སྦེ་མཆེད་མཆེདཔ་མེན་མས་པ། རྒྱ་ནག་གི་བུམོ་ཨིན་མས། སེང་བློན་གྱི་བུམོ་འདི། ཏེ་ཨ་ནི་འབད་ནི་འདི་གིས་ད་ཡབ་འདི་སེང་བློན་འབད་དགོ་པས། ཡུམ་འདི་འོ་ཀླུ་ལས་མཆེད་པའི་གི་བུམོ་ཅིག་དགོཔ་ད་ལུ་ད་དེ་ལས་ཏེ་སེང་བློན་ལུ་ཡབ་མིན་འདུག་པ་ཏེ། ག་ཅི་སེང་བློན་ལུ་ཀླུ་ཡི་ལས་མཆེད་མཆེད་པའི་གི་བུམོ་མིན་འདུག་པ་ཏེ། ད་ཨ་ནི་ང་བཅས་འཇིག་རྟེན་ནང་ལུ་ཕོ་རྒས་གཅིག་གི་མནའམ་ཕོ་རྒས་གཅིག་གི་ཨམ་སྲུ་གཅིག་ལས་མེན་པར་གཉིས་གསུམ་བཞི་ལྔ་དྲུག་ག་དེ་སྦེ་ཚུད་རུང་ཚུད། ཨ་ནི་ག་ར་ཕུང་གི་གཞི་ཨིན་ཟེར་མས། ད་ཨ་ནི་ནང་ལས་ཐོན་ཏེ་འདུག། ཨམ་སྲུ་གཅིག་ལས་བརྒལ་གཉིས་དང་གསུམ་ཚུད་མ་ལས། དེ་བཟུམ་སྦེ་ཨམ་སྲུ་གིས་འབད་ཟེར་ཅི་རུང་ར་རྨགཔ་གཅིག་བཞག་ཞིནམ་ད་རྨགཔ་གཉིས་དང་གསུམ་བཞི་སྦེ་ཚུད་མ་ལས། དེ་ཕུང་གི་གཞི་ཨིན་ཟེར་མས། ཨིན་རུང་ར་བྱང་ཆུབ་སེམས་དཔའ་གི་འགྲོ་དོན་དུས་ལ་བབ་སྦེ་འབད་བའི་ངང་ལས་ཏེ་དེ་ལས་ཏེ་ཡབ་སེང་བློན་གྱི་ཧེ་མ་ལས་ར་ཡུམ་ཡོད་ཟེར་ཅི་རུང་ར་ད་དེ་ལས་ཏེ་གེ་སར་རྒྱལ་པོའི་གི་ཡུམ་འདི་དེ་ལས་ལུ་སེང་བློན་འདི་དང་གཅིག་ཁར་ལུ་གཉེན་རྐྱབ་དགོ་པས་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཡུམ་ད་ཨ་ནི་འགོག་བཟའ་ལྷ་མོ་འདི་ཟེར་མི་འདི་ཨིན་པས། ཏེ་ཀླུ་ལས་མཆེད་པ་འདི་དགོཔ་ད་ལུ་ཀླུ་ལུ་རིགས་བཞི་ཡོད་ཟེར་མས། ཀླུ་ལུ་དེ་ལས་ཀླུ་རྒྱལ་རིགས་ཀྱི་རིགས་ཟེར་མི་ཅིག་དང་ཀླུ་རྗེའུ་རིགས་ཀྱི་རིགས་ཟེར་མི་ཅིག། དེ་ལས་ཀླུ་བྲམ་ཟེ་གི་རིགས་ཟེར་མི་ཅིག། ཀླུ་དམངས་རིགས་ཟེར་ཨ་ནི་གདོལ་པའི་རིགས་ཟེར་སླབ་མས། ད་ཨ་ནི་ཡོད་པའི་གི་གྲལ་ཁ་ལས་ད་དེ་ལས་ཏེ་དམངས་རིགས་དང་གདོལ་པའི་གི་རིགས་འདི་ཕར་བཞག་ཞིནམ་ལས་ཀླུ་གི་གྲལ་ཁ་ལས་ད་གཙང་མ་དེ་ལས་ཏེ་རྒྱལ་རིགས་ཨ་ནི་གི་བུམོ་ཅིག་ཏེ་གེ་སར་རྒྱལ་པོའི་གི་ཡུམ་སྦེ་བཏང་ནི་གི་དོན་དག་ལུ་ད་འོ་ཀླུ་ཡི་གཙུག་ན་རིན་ཆེན་གྱི་སྲསམོ་ཏེ་ཆུང་ཤོས་ཆུང་ཤོས་མེ་ཏོག་ལྷ་མཛེས་ཟེར་མི་ཅིག་ཡོད་ཟེར་མི་དེ་ག་